ད་ཁ་ཙ་གི་ནང་ལུ་གྲུབ་ཆེན་ཏི་ལི་པ་ད་ཤིང་གཅིག་གི་རྩ་བ་ལུ་ཡི་གུ་སློབ་སྦྱོང་མཛད་བཞུགསཔ་ད་ཏེ་ཨམ་སྲུ་ཅིག་འོང་སྟེ་སྦེ་ཁྱོད་ཀྱི་གཡུས་ག་ཏེ་སྨོ། ཕ་དང་མ་ག་སྨོ། ཁྱོད་རའི་གི་མིང་ག་ཅི་སྨོ་ཟེར་དྲིཝ་ད། ཏེ་ད་གྲུབ་ཆེན་ཏི་ལི་པ་གིས་གཡུས་ཤར་ཕྱོགས་རྫ་མགོ་ལུ་ཨིན། ཨ་པ་འདི་བྲམ་ཟེ་གསལ་བ་ཟེར་སླབ་ཨིན། ཨའི་འདི་བྲམ་ཟེ་གསལ་ལྡན་མ་ཨིན། སྲིངམོ་འདི་བྲམ་ཟེ་གསལ་ལྡན་ཨིན། ང་ར་བྲམ་ཟེ་གསལ་ལྡན་ཨིན་ཟེར། ང་ར་བྲམ་ཟེ་གསལ་འོད་ཨིན་ཟེར་ཨ་ནི་སྦེ་ཏེ་སླབ་ནུག། དེ་ལས་མཁའ་འགྲོ་མ་འདི་ཁྲོས་ཏེ་སྦེ་ཏེ་དེ་སྦེ་མེན་ཟེར་སླབ་ད། ཏེ་དེ་སྦེ་གྲུབ་ཆེན་ཏི་ལི་པ་གིས་དེ་འབད་བ་ཅིན་ག་དེ་སྦེ་སྨོ་ཟེར་དྲིཝ་ད། ཁྱོད་ཀྱི་གཡུས་འདི་ནུབ་ཕྱོགས་ཨོ་རྒྱན་གྱི་ཡུལ་ཨིན། ཁྱོད་ཀྱི་ཨ་པ་འདི་བདེ་མཆོག་འཁོར་ལོ་སྡོམ་པ་ཨིན། ཨའི་འདི་རྗེ་བཙུན་རྡོ་རྗེ་རྣལ་འབྱོར་མ་ཨིན། སྲིངམོ་འདི་ང་ཨིན། ངེ་གི་མིང་འདི་བདེ་སྟེར་མ་ཟེར་སླབ་ཨིན། ད་ཕོ་རྒནམ་འདི་ཁྱོད་ཨིན། ཁྱོད་པཉྩ་པ་ཎ་ཟེར་མི་འདི་ཨིན་ཟེར། ད་སྙན་བརྒྱུད་ཀྱི་ཡི་གེ་མེད་པའི་གི་ཟབ་ཆོས་ཆ་ཁྱབ་འདི་ད་སྙན་བརྒྱུད་ཀྱི་གདམས་ངག་ཨ་ནི་ཆ་ཁྱབ་འདི་ཏེ་ཕར་མཁའ་འགྲོ་གི་ཕྱག་ལུ་ཡོད་ཟེར་དེ་སྦེ་གྲུབ་ཆེན་ཏི་ལི་པ་ལུ་མཁའ་འགྲོ་མ་འདི་གིས་དེ་སྦེ་ཞུ་ནུག། ཏེ་གྲུབ་ཆེན་ཏི་ལི་པ་གིས་དེ་འབད་བ་ཅིན་སྙན་བརྒྱུད་ཡི་གེ་མེད་པའི་གི་ཟབ་ཆོས་འདི་ང་གིས་ཞུ་ཚུགས་ག་ཟེརཝ་ད་ལུ། ད་ལུང་བསྟན་དམ་ཚིག་ལྡན་པའི་གི་སྤྲུལ་པ་ཁྱོད་ཀྱིས་ལེནམ་འདྲ་བ་ཅིན་ལེན་ཚུགས་ཟེར་སླབ་ནུག། དེ་ལས་ཏི་ལི་པ་གིས་དོ་རུང་མཁའ་འགྲོ་མ་འདི་ལུ་ད་ཕར་ཨོ་རྒྱན་གྱི་ཡུལ་ནང་འགྱོ་བ་ཅིན་ག་ཅི་དགོཔ་སྨོ་ཟེརཝ་ད་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་ཆེ་བཟུང་ཟེར་མི་གི་ལྡེ་མིག་གསུམ་དགོ་ཟེར་སླབ་སྦེ་མཁའ་འགྲོ་མ་འདི་ཡལ་ཡར་སོང་། དེ་ལས་ནུབ་ཁོང་ནང་འགྱོ་སྦེ་ཏེ་ད་ཨའི་དང་ཨ་པ་ལུ་ལོ་རྒྱུས་སླབ་ད་ལུ་ཏེ་ཨའི་དང་ཨ་པ་གིས་ད་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་ཆེ་བཟུང་ཟེར་མི་གི་ལྡེ་མིག་འདི་ཚུ་བྱིན་ཏེ་སྦེ་ཏེ་ཨོ་རྒྱན་གྱི་ཡུལ་ལུ་སོང་ཟེར་དེ་སྦེ་སླབ་ནུག། དེ་ལས་གྲུབ་ཆེན་ཏི་ལི་པ་གིས་ཡུད་ཐེངས་ཅིག་ལུ་ཨོ་རྒྱན་གྱི་ཡུལ་ལུ་ལྷོད་ཅི་ཟེར་མས། ཏེ་ཨོ་རྒྱན་གྱི་ཡུལ་ལུ་ལྷོད་དེ་སྦེ་ད་ལྕགས་རི་རིམ་པ་བདུན་འབད་མི་ད་ང་བཅས་ཀྱི་ཁྱིམ་གྱི་མཐའ་འཁོར་ལུ་ལྕགས་རི་ཡོདཔ་ཨ་ནི་བཟུམ་ལྕགས་རི་ཏེ་ཆུ་ཡི་གི་རྫིང་ཡོད་མི་རིམ་པ་བདུན། ད་ཨ་ནི་གི་སྦུག་ན་ལུ་ཧེ་རུ་ཀ་རང་བྱུང་གི་གཙུག་ལག་ཁང་དཔལ་བདེ་མཆོག་འཁོར་ལོ་སྡོམ་པའི་རང་བྱུང་གི་གཙུག་ལག་ཁང་འདུག་ཟེར་མས། ད་ཨ་ནི་ལུ་དྷརྨ་གཉྫ་ཟེར་སླབ་དོ་ཨིན་མས། ཨ་ནི་གི་སྦོ་ལོགས་ཁར་ལྷོདཔ་ད་ལུ་གྲུབ་ཆེན་ཏི་ལི་པ་ཏེ་ཟ་བྱེད་ལས་ཀྱི་མཁའ་འགྲོ་མ་འདི་ཚུ་ག་ར་ཚོགས་ཏེ་སྦེ་ང་བཅས་ཟ་བྱེད་ཀྱི་མཁའ་འགྲོ་མ་ཨིན་ཟེར། ཤ་ཟ་ཁྲག་འཐུང་ནི་ལུ་དགའ་ཟེར་ཨ་ནི་སྦེ་སླབ་སྟེ་སྦེ་ཆོ་འཕྲུལ་འདྲཝ་མི་འདྲཝ་འདྲོག་སི་སི་ལེ་ཤ་ཅིག་བསྟན་ནུག། ཏེ་གྲུབ་ཆེན་ཏི་ལི་པ་གིས་མི་འཇིགས་མཁའ་འགྲོ་དུ་མས་ཅིག་ང་ཡི་བ་སྤུ་རྩེ་མོ་གཡོ་ཟེར། ཁྱེད་མཁའ་འགྲོ་མ་འདི་ཚུ་ག་དེ་སྦེ་མ་ཚད་ག་དེ་སྦེ་ར་འདྲོག་སི་བསྟན་ས་ཅིག་རུང་ངེ་གི་གཟུགས་ཀྱི་བ་སྤུ་གི་རྩེ་གཅིག་ར་ཡང་གཡོ་མི་ཚུགས་ཟེར། ད་ཨ་ནི་སྦེ་སླབ་སྟེ་སྦེ་ཏེ་ཁོང་ཆ་ཁྱབ་ཟེར་གྱི་ནི་འདི་སྦེ་ད་ལྕགས་རི་འདི་ལུ་ཤེལ་གྱི་ཨེ་ཁུག་བཙུགས། དེ་ལས་ཆུ་ཡི་གི་རྫིང་འདི་ཚུ་ལུ་རིན་པོ་ཆེ་གི་ཟམ་བཏགས་སྦེ་འགྱོ་སྟེ་སྦེ་ཕར་ད་ཧེ་རུ་ཀ་རང་བྱུང་གི་གཙུག་ལག་ཁང་ཟེར་རུང་འདྲ་དྷརྨ་གཉྫའི་གི་སྒོ་ཡི་དྲུང་ནང་ལུ་གྲུབ་ཆེན་ཏི་ལི་པ་དེ་ནང་ལྷོད་ནུག། ཏེ་དེ་ནང་ལྷོདཔ་ད་ལུ་དེ་ནང་ཡོད་མི་མཁའ་འགྲོ་མ་འདི་ཚུ་གིས་ང་བཅས་དབང་ཆུང་དྲགས་ཨིན། ཏེ་བློན་པོ་འདི་ཚུ་གི་ཚོགས་ལུ་ཞུ་དགོ་ཟེར། མ་ཞུ་བ་ཅིན་ཏེ་དེ་ལས་ཏེ་ང་གིས་ཁྱོད་ཀྱི་ཤ་ཟ་ཁྲག་འཐུང་འབད་འོང་ཟེར་ཏེ་ཨ་ནི་སྦེ་སླབ་དོ། དེ་ལས་ད་ཨ་ནི་ཁོང་ཆ་ཁྱབ་ཀྱིས་ཏེ་དེ་ལས་ལོངས་སྐུ་བློན་པོ་གི་ཚོགས་འདི་ཚུ་ལུ་མཁའ་འགྲོ་མ་བློན་པོའི་ཚོགས་འདི་ཚུ་ལུ་ཞུ་ཡི་ཟེར་མས། དེ་ལས་ཏི་ལི་པ་གིས་ཨ་ནི་ཁོང་ཆ་ཁྱབ་ལུ་ང་འཇོམས་ཚུགས་པའི་གི་སྒོ་སྲུང་ག་ཏེ་ལུ་ཡོད་ནི་མེད་ཟེར། བདག་འཇོམས་སྒོ་མོ་ག་ལ་སྲིད་ཟེར་ཨ་ནི་སྦེ་གསུངས་ཏེ་སྦེ་ཏེ་ལྡེ་མིག་འདི་གིས་སྒོ་ཕྱེ་ཞིནམ་ལས་ནང་ཁོག་ནང་ལུ་འཛུལ་ཡི་ཟེར་མས། ད་ད་ཅི་ནམ་ཅིག་མི་རྩ་ཆེ་བཟུང་གི་ལྡེ་མིག་འདི་གིས་སྒོ་ཕྱེ་སྟེ་སྦེ་ཨ་ནི་ད་ཧེ་རུ་ཀ་རང་བྱུང་གི་གཙུག་ལག་ཁང་དྷརྨ་གཉྫ་འདི་གིས་སྒོ་ཕྱེ་སྟེ་སྦེ་ནང་ཁོག་ནང་ལུ་བྱོན་བྱོནམ་ཨིན། ཨ་ནི་ད་ཧེ་རུ་ཀ་རང་བྱུང་གི་གཙུག་ལག་ཁང་གི་ནང་ཁོག་ནང་ལུ་མཁའ་འགྲོ་མ་ལེ་ཤ་ཡོད་དོ་མས། ཨ་ནི་མཁའ་འགྲོ་མ་འདི་ཚུ་གིས་ཏེ་གནམ་མེད་ས་མེད་འདྲོག་སི་སི་འབད་དེ་སྦེ་ད་ཏི་ལི་པ་ལུ་གླགས་ལྟ་དོ་ཨིན་ཟེར་མས། དེ་འབདཝ་ད་ལུ་གྲུབ་ཆེན་ཏི་ལི་པ་གིས་ལུས་ངག་ཡིད་ཟིལ་གྱིས་གནོན་པའི་གི་ལྟ་སྟངས་མཛད་ཅི་ཟེར་མས། མཁའ་འགྲོ་མ་འདི་ཚུ་ཟིལ་གྱིས་གནོན་པའི་ལྟ་སྟངས་མཛདཔ་ད་ལུ་ཏེ་དེ་ལས་ད་ཁོང་ཆ་ཁྱབ་ཀྱིས་ད་ཨ་ནི་མཁའ་འགྲོ་མ་འདི་ཚུ་གི་གཙོ་མོ་ད་ཆོས་སྐུ་ཡེ་ཤེས་ཀྱི་མཁའ་འགྲོ་མ་འདི་ལུ་ཞུཝ་ད་ལུ་ཏེ་ནང་ཁོག་ནང་བཏང་ད་ཟེར་གྱི་གནང་བ་ཐོབ་ཅི་ཟེར། དེ་ལས་གྲུབ་ཆེན་ཏི་ལི་པ་ཏེ་ཨ་ནི་ཧེ་རུ་ཀ་རང་བྱུང་གི་ནང་གི་དཀྱིལ་འཁོར་གྱི་སྦུག་ལུ་ཏེ་བཞུགས་ནུག། ཏེ་དེ་སྦུག་ལུ་བཞུགསཔ་ད་ལུ་ད་གྲུབ་ཆེན་ཏི་ལི་པ་གིས་ད་བཅོམ་ལྡན་འདས་མ་རྡོ་རྗེ་ཕག་མོ་ལུ་གུས་ཞབས་མ་འབད་བར་སྦེ་སྡོད་སྡོདཔ་ཨིན་ཟེར་མས། ད་ཨ་ནི་སྦེ་སྡོདཔ་ད་ལུ་དེ་ནང་ཡོད་མི་གི་དཔའ་བོ་དཔའ་མོ་འདི་ཚུ་འདི་ནི་དུས་གསུམ་སངས་རྒྱས་ཀྱི། ཡུམ་གྱུར་བཅོམ་ལྡན་མ་ལགས། ད་ཨ་ནི་འདི་དུས་གསུམ་སངས་རྒྱས་བསྐྱེད་པའི་གི་ཡུམ་ད་རྗེ་བཙུན་རྡོ་རྗེ་རྣལ་འབྱོར་མ་ཨིན་ཟེར། མ་གུས་པ་ཡི་ཚུལ་གྱིས་ནི། ཅིའི་ཕྱིར་ན་འཇོམས་མི་བྱེད། ད་ཁྱོད་ཀྱིས་འདི་ལུ་གུས་ཞབས་མེད་པའི་གི་འབད་བཞགཔ་ཨིན་མས། དེ་འབད་ནི་འདི་གིས་ད་འདི་ག་ཅི་སྦེ་འཇོམས་མི་བཏང་ནི། ད་རྗེ་བཙུན་རྡོ་རྗེ་རྣལ་འབྱོར་མ་ལུ་གུས་ཞབས་མེད་མི་འདི་ཕར་ང་བཅས་ཀྱིས་ཏེ་འདི་ད་བསད་ནི་འཇོམས་ནི་ཟེར་ཨ་ནི་སྦེ་མདེའུ་རྐྱབ་ཞུཝ་ཨིན་མས། ཨ་ནི་འབདཝ་ད་ལུ་ ཏེ་ཡུམ་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་གསུངས་ཡི་ཟེར། དེ་ནི་དུས་གསུམ་སངས་རྒྱས་ཀྱི། ཡབ་མཆོག་བདེ་མཆོག་འཁོར་ལོ་སྟེ། འདི་ལ་ཁ་ནི་རྡོ་རྗེ་སེར་བ་ཕབ་ཀྱང་གཞོམ་མི་ནུས་ཟེར། ད་ཁོ་དཔལ་བདེ་མཆོག་འཁོར་ལོ་སྡོམ་པ་ཨིན་ཟེར། ད་ནམ་མཁའ་ལས་རྡོ་རྗེ་གི་སེརཝ་ཕབ་ས་ཅིག་རུང་ཁོ་གཞོམ་མི་ཚུགས་ཟེར། ཕར་བཅོམ་བཏང་མི་ཚུགས་ཟེར། ཏི་ལི་པ་འདི་བཅོམ་བཏང་མི་ཚུགས་ཟེར། ད་ཨ་ནི་སྦེ་གསུངས་སྦེ། དེ་ལས་རྡོ་རྗེ་རྣལ་འབྱོར་མ་གིས་ཏི་ལི་པ་ལུ་ཁྱོད་ག་ཅི་གི་དོན་དག་ལུ་འོང་ཡི་ཟེར་གསུངས། ཏེ་ཨ་ནི་ལུ་ཏི་ལི་པ་གིས་བདག་ར་པཉྩ་པ་ཎི་སྲིང་མོ་བདེ་སྟེར་མ་ཡི་དང་ཟེར། ང་པཉྩ་པ་ཎི་ཟེར་མི་འདི་སྲིང་མོ་བདེ་སྟེར་མ་གི་ནང་ཏེ་རྗེ་བཙུན་རྡོ་རྗེ་རྣལ་འབྱོར་མ་ཁྱོད་ཀྱི་སྐུ་མདུན་ལས་བཏང་ཐོབ་ཨིན། ད་ང་སྙན་གྱི་ཡི་གེ་མེད་པའི་གི་གདམས་ངག་ཟབ་ཆོས་འདི་ཚུ་ཞུ་ནི་སྦེ་འོངམ་ཨིན་ཟེར། ད་ཨ་ནི་སྦེ་ཞུཝ་ད་ད་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་སྐུ་ཙཀ་ལི་གསུང་ཡིག་འབྲུ་ཐུགས་ཕྱག་རྒྱ་གི་བརྡ་གསུམ་བསྟན་གནང་ཡི་ཟེར་མས། དེ་གསུམ་བསྟན་ཞིནམ་ལས་དེ་ལས་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་ཙཀ་ལི་སྐུ་ཡི་དཀོར་མཛོད་ནི་བརྒྱུད་པ་ཡིད་བཞིན་ནོར་བུ་ཞུ། ཡིག་འབྲུ་གསུང་གི་དཀོར་མཛོད་ནི་སྨོན་ལམ་ཡིད་བཞིན་ནོར་བུ་ཞུ། ཕྱག་མཚན་ཐུགས་ཀྱི་དཀོར་མཛོད་ནི་དྲིན་ལམ་ཡིད་བཞིན་ནོར་བུ་ཞུ་ཟེར། ད་ཨ་ནི་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་བརྡ་གསུམ་བསྟན་གནངམ་ད་ལུ་ཏེ་གྲུབ་ཆེན་ཏི་ལི་པ་གིས་ད་ཙཀ་ལི་སྐུ་ཡི་དཀོར་མཛོད་ཟེར་མི་འདི་ནང་ལས་བརྒྱུད་པ་ཡིད་བཞིན་ནོར་བུ་ཟེར་མི་གི་གདམས་ངག་འདི་ཚུ་ཞུ་ནི་ཨིན་ཟེར། ཡིག་འབྲུ་གསུང་གི་དཀོར་མཛོད་ཟེར་མི་འདི་ནང་ལས་སྨོན་ལམ་ཡིད་བཞིན་ནོར་བུ་ཟེར་མི་གི་གདམས་ངག་འདི་ཚུ་ཞུ་ནི་ཨིན་ཟེར། ཕྱག་མཚན་ཐུགས་ཀྱི་དཀོར་མཛོད་ནང་ལས་ད་གྲོལ་ལམ་ཡིད་བཞིན་ནོར་བུ་ཟེར་མི་འདི་གི་གདམས་ངག་འདི་ཚུ་ཞུ་ནི་ཨིན་ཟེར་ཞུ་ཞིནམ་ད་འདི་ཚུ་ག་སྙན་བརྒྱུད་ཀྱི་ཆོས་ཟེར་བའི་ཨ་ནི་ཚུ་གི་མཚན་ཨིན་པས། ད་ཨ་ནི་སྦེ་ཞུཝ་ད་ལུ་དེ་ལས་ད་རྗེ་བཙུན་རྡོ་རྗེ་རྣལ་འབྱོར་མའི་ཙཀ་ལི་སྐུ་མའི་དཀོར་མཛོད་ནང་བརྒྱུད་པ་ཡིད་བཞིན་ནོར་བུ་ལ། དམ་ཚིག་དག་གིས་ལྕགས་ཀྱུ་ནི། དམ་ཚིག་མེད་པས་འཆིང་མི་འགྱུར་རོ་ཟེར། ད་ཨ་ནི་སྦེ་ད་ཙཀ་ལི་སྐུ་ཡི་དཀོར་མཛོད་ནང་ཡོད་པའི་གི་བརྒྱུད་པ་ཡིད་བཞིན་གྱི་ནོར་བུ་གི་གདམས་ངག་ལོ། སྨོན་ལམ་ཡིད་བཞིན་གྱི་ནོར་བུ་གི་ཟབ་ཆོས་ལོ་ཟེར་མི་འདི་ཚུ་ཏེ་ད་སངས་རྒྱས་ཀྱིས་ལུང་མ་བསྟན་པ་དེ་ལས་དམ་ཚིག་དང་མ་ལྡནམ་འདི་ཚུ་གིས་དེ་ཕྱེ་སྟེ་སྦེ་འབད་མི་ཚུགས་ཟེར། ད་ཨ་ནི་སྦེ་གསུངས་གསུངསམ་ཨིན་པས། ད་རྗེ་བཙུན་རྡོ་རྗེ་རྣལ་ཏེ་ཨ་ནི་སྦེ་གསུངམ་ད་ལུ་གྲུབ་ཆེན་ཏི་ལི་པ་གིས་དེ་ལུ་མཁའ་འགྲོ་གི་ལུང་བསྟན་གྱི་ལྡེ་མིག་ཡོད་ཟེར་ཞུཝ་ད་ལུ་དེ་ནང་ཡོད་མི་མཁའ་འགྲོ་མ་འདི་ཚུ་ད་སྐད་རྐྱབ་སྟེ་རྐྱབ་དགོད་བྲ་ཡི་ཟེར་མས། ཏེ་མཁའ་འགྲོ་མ་འདི་ཚུ་གིས་དེ་ལས་ཏི་ལི་པ་ལུ་དེ་སྦེ་སླབ་ཅི་ཟེར་མས། མིག་ལོང་དེ་སྦེ་གཟུགས་མི་མཐོང་། འོན་པས་སྙན་པའི་སྒྲ་མི་ཐོས་ཟེར། མིག་ཏོ་ཞརཝ་དེ་གིས་གཟུགས་མི་མཐོང་། རྣམ་ཅོ་བྱ་དོ་དེ་གིས་སྐད་མི་གོ། ལྐུགས་པས་སྨྲས་ཀྱང་དོན་མི་གོ། མི་རྩ་གི་དེ་གིས་ཏེ་དེ་ལས་སླབ་ཤེས་རུང་དོན་དག་མི་གོ། ཞར་བས་རྒྱུག་པའི་རྗེས་མི་ལ། མི་ཞརཝ་དེ་གིས་ཏེ་རྒྱུག་ག་དེམ་ཅིག་རྒྱུག་འགྱོ་ས་ཅིག་རུང་རྐངམ་མེད་མི་འདི་ཚུ་རྟིང་བདའ་འགྱོ་མི་ཚུགས་ཟེར། བདུད་ཀྱི་ལུས་སུ་བདེན་པ་མེད་ཟེར། ད་ཁྱོད་ཀྱིས་བདུད་ཀྱི་མགུ་སྐོར་རྐྱབ་དོ་འདུག། ཁྱོད་ཀྱིས་སླབ་མི་འདི་བདེན་པ་མེད་ཟེར། ཨ་ནི་སྦེ་གསུངམ་ད་ལུ་དེ་གི་ལན་ལུ་ཏེ་གྲུབ་ཆེན་ཏི་ལི་པ་གིས་མཁའ་འགྲོའི་གསང་ཚིག་ཐུགས་ཀྱི་དུག། མ་རིག་མུན་སེལ་ཡེ་ཤེས་སྒྲོན། རང་ཉིད་རང་བྱུང་རང་གསལ་གྱི། དམ་ཚིག་རང་བྱུང་ལྡེ་མིག་ཡོད་ཟེར། ཏེ་དེ་ལས་མ་རིག་པའི་གི་མུན་པ་སེལ་ཡེ་ཤེས་ཀྱི་སྒྲོན་མེ་ཡོད། ཏེ་དེ་ལས་ད་དམ་ཚིག་གི་ལྡེ་མིག་འདི་ཚུ་ཡོད་ཟེར། ཏེ་ཨ་ནི་སྦེ་མཁའ་འགྲོ་མ་འདི་ཚུ་ལུ་དེ་སྦེ་གསུངས་གསུངསམ་ཨིན་པས། དེ་ལས་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་ཏི་ལི་པ་ལུ་བདག་གི་ཡབ་གཅིག་བཅོམ་ལྡན་འདས། བདེ་མཆོག་འཁོར་ལོ་བདེ་བའི་མཆོག། ཏི་ལི་སངས་རྒྱས་འགྲོ་བའི་མགོན། ཡིད་བཞིན་ནོར་བུ་རྣམ་གསུམ་འབུལ་ཟེར། ད་ངེ་གི་ཡབ་བཅོམ་ལྡན་འདས་བདེ་མཆོག་འཁོར་ལོ་སྡོམ་པ་འདི་ཁྱོད་ཨིན། ཏི་ལི་སངས་རྒྱས་འགྲོ་བའི་མགོན་པོ་ཁྱོད་ཨིན། ད་ཁྱོད་ལུ་ཏེ་ཡིད་བཞིན་གྱི་ནོར་བུ་རྣམ་པ་གསུམ། ད་གདམས་ངག་ཟབ་ཆོས་རྣམ་པ་གསུམ་འདི་ཨིན་པས། ད་བརྒྱུད་པ་ཡིད་བཞིན་ནོར་བུ་ལོ། སྨོན་ལམ་ཡིད་བཞིན་ནོར་བུ་ལོ། གྲོལ་ལམ་ཡིད་བཞིན་ནོར་བུ་ཟེར་ཨ་ནི་སྙན་བརྒྱུད་ཀྱི་གདམས་ངག་གི་མིང་ཨིན། ཨ་ནི་རྣམ་པ་གསུམ་འདི་ཁྱོད་ལུ་ཕུལཝ་ཨིན་ཟེར། ད་ཨ་ནི་སྦེ་གསུངས་ཏེ་སྦེ་ཏེ་ཨ་ནི་གདམས་ངག་གསུམ་འདི་ཏི་ལི་ལུ་ཕུལ། དེ་ལས་གྲུབ་ཆེན་ཏི་ལི་པ་ལུ་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་རྗེས་ཆགས་ཀྱི་མཆོད་པའི་སྒོ་ལས་མཉེས་པར་བྱེད་ཅིག་ཟེར་མས། ད་ཏི་ལི་པ་ད་ཏེ་ད་རྗེས་ཆགས་ཀྱི་མཆོད་པ་ཟེར་ང་བཅས་ད་ཕལ་སྐད་ནང་འབད་བ་ཅིན་ད་ཁྲིག་ཁྲི་གི་བྱ་བ་མཛད་ཟེར་མས། དེ་ལས་སྙན་བརྒྱུད་ཀྱི་གདམས་ངག་འདི་ཚུ་ཡོངས་སུ་རྫོགས་པའི་ཏི་ལི་པ་ལུ་གནང་ཡི་ཟེར་མས། དེ་ལས་གྲུབ་ཆེན་ཏི་ལི་པ་ཨ་ནཱ་ད་ཨོ་རྒྱན་མཁའ་འགྲོ་གི་གླིང་ད་དཔལ་ཧེ་རུ་ཀ་རང་བྱུང་གི་ལྷ་ཁང་ཟེར་རུང་འདྲ། དྷརྨ་དགེ་མཛོད་ཀྱི་གཙུག་ལག་ཁང་ཟེར་རུང་འདྲ། ཨ་ནཱ་ལུ་རྒྱུད་ག་ར་གི་བདག་པོ་སྦེ་རྒྱུད་ག་ར་གི་དབང་ཚད་ཡོད་མི་བདག་པོ་སྦེ་བསྐོས་གནང་ཡི་ཟེར། དེ་ལས་ཏི་ལི་པ་གིས་ད་ཨ་ནི་གདམས་ངག་ག་ར་ཐོབ་ཚརཝ་ད་ལུ་ང་ནི་མཁའ་ལ་བྱ་བཞིན་དུ། ཐོགས་མེད་ཤེས་རབ་བཟང་པོ་འགྲོ་ཟེར། ད་ང་ནམ་མཁའ་ལུ་བྱ་བཟུམ་སྦེ་འགྱོ་ནི་ཨིན་ཟེར་ཨ་ནི་སྦེ་གསུངམ་ད་ལུ་ཨ་ནཱ་ལས་མཚན་ཏི་ལི་ཤེས་རབ་བཟང་པོ་ཟེར་དར་ཡར་སོ་ཡི་ཟེར་མས། དེ་ལས་མཁའ་འགྲོ་མ་འདི་ཚུ་གིས་ཏི་ལི་པ་ལུ་སྐྱེས་བུ་ཁྱོད་ནི་གང་དུ་བྱོན། བདག་ཅག་དོན་དུ་བཞུགས་སུ་གསོལ། ཁྱོད་ག་ཏེ་བྱོན་ནི་ང་བཅས་ཀྱི་དོན་དག་ལུ་བཞུགས་གནང་ཟེར་ཨ་ནི་སྦེ་གསོལཝ་བཏབ་ད་ལུ། དེ་ལས་ཏི་ལི་པ་གིས་ནཱ་རོ་རི་རི་ཀ་སོ་རི་བུ་རྣམས་དོན་དུ་རྣལ་འབྱོར་དང་། གཙུག་གི་ནོར་བུའི་དགོན་པར་འགྲོ་ཟེར། ད་ནཱ་རོ་པ་ལོ་རི་རི་ཀ་ལོ་ཟེར་མི་འདི་ཚུ་གི་སློབ་མ་ཆ་ཁྱབ་ཀྱི་དོན་དག་ལུ་ཏེ་ང་འགྱོ་ནི་ཨིན་ཟེར། ད་ཨ་ནི་སྦེ་གསུངས་ཏེ་སྦེ་ད་ཡར་ཨོ་རྒྱན་དཔལ་ཧེ་རུ་ཀ་རང་བྱུང་གི་གཙུག་ལག་ཁང་ནང་ལས་ལོག་སྟེ་སྦེ་རྒྱ་གར་ནང་བང་ག་ལ་ལོག་བྱོན་བྱོནམ་སྦེ། བྱོན་པའི་གི་ལམ་ཁ་ལུ་ཏེ་གཟུགས་མེད་ཀྱི་ཆོས་འཁོར་དགུ་ཟེར་ཡོད་པའི་ལུས་མེད་མཁའ་འགྲོའི་ཆོས་འཁོར་དགུ་ཟེར་ཨ་ནི་ཚུ་ཡོད་དེ་ཞུ་སྦེ་བསྣམས་བྱོན་ཡི་ཟེར་མས། ད་གཞན་ལ་སྟོན་ན་དེ་ལྟར་ཏེ། སྒྱུ་མ་ལུས་ཀྱི་གྱེན་དོ་ར་ཟེར། ཡོད་ཚད་སེམས་ཀྱི་བྱ་ཕུར་རོ་ཟེར། ཏེ་ད་ཨ་ནི་སྦེ་གསུངས་ཏེ་སྦེ་གྲུབ་ཆེན་ཏི་ལི་པ་གིས་ད་ཨོ་ཏནྟ་པུ་ར་ཟེར་མི་གི་གཙུག་ལག་ཁང་ནང་ལུ་བྱོན་ཡི་ཟེར་མས། ཨོ་ཏནྟ་པུ་རའི་གཙུག་ལག་ཁང་ཟེར་མི་འདི་རྒྱ་གར་ནང་ལུ་ཡོདཔ་ཨིན་པས། ཨ་ནཱ་ལུ་བྱོན་བྱོནམ་མས། དེ་ལས་ཨ་ནཱ་ལུ་བྱོན་ཏེ་སྦེ་དེ་ནང་ལུ་སྐལ་བ་དང་ལྡན་པའི་གི་སློབ་མ་ད་གྲུབ་ཆེན་ནཱ་རོ་པ་ལ་སོགས་པ་དེ་ཚུ་རྗེས་སུ་བཟུང་སྟེ་སྦེ་མཛད་མ་ཚད་ད་ལྟོ་ཡང་ཏེ་ད་ཞིང་མ་གཤེགས་པར་གྲུབ་ཆེན་ཏི་ལི་པ་དེ་དེ་སྦེ་ར་བཞུགས་ཡི་ཟེར་མས། དེ་ལས་གྲུབ་ཆེན་ཏི་ལི་པ་གིས་ང་ལུས་དགྱེས་པའི་རྡོ་རྗེ་འདི། ང་ནི་མ་ཧཱ་མ་ཡ་ཡིན་ཟེར་གསུངས་ཡི་ཟེར་མས། ད་ ད་འདི་གི་དོན་དག་འདི་ངེ་གི་གཟུགས་འདི་ཡི་དམ་དགྱེས་པ་རྡོ་རྗེ་ཨིན་ཟེར། ངག་འདི་ཡི་དམ་མ་ཧཱ་མ་ཡ་ཟེར་མི་འདི་ཨིན་ཟེར་གསུངས་སོ། སེམས་ནི་བདེ་མཆོག་འཁོར་ལོ་ཉིད། དབང་པོ་གསང་བ་འདུས་པ་ཡིན་ཟེར། ད་གྲུབ་ཆེན་ཏི་ལི་པ་ངེ་གི་སེམས་འདི་ཡི་དམ་བདེ་མཆོག་འཁོར་ལོ་སྡོམ་པ་ཨིན་གསུངས་མས། གྲུབ་ཆེན་ཏི་ལི་ངེ་གི་མིག་གི་དབང་པོ་རྣ་ཡི་དབང་པོ་སྙན་གྱི་དབང་པོ་ལྕེ་ཡི་དབང་པོ་ལུས་ཀྱི་དབང་པོ་ཡིད་ཀྱི་དབང་པོ་ཆ་ཁྱབ་འདི་ཏེ་ཡི་དམ་གསང་བ་འདུས་པ་ཟེར་མི་འདི་ཨིན་ཟེར། ཡན་ལག་དགྲ་བགེགས་ནག་པོ་སྟེ་ཟེར། ད་གྲུབ་ཆེན་ཏི་ལི་པ་ངེ་གི་ཡན་ལག་ད་ལགཔ་རྐངམ་ལ་སོགས་པ་འདི་ཏེ་ད་དགྲ་བགེགས་ནག་པོ་ཟེར་མི་གི་ཡི་དམ་འདི་ཨིན་ཟེར་གསུངས་མས། སྙིང་ལ་རྡོ་རྗེ་འཇིགས་བྱེད་ཆེ་ཟེརཝ་ལས་ད་གྲུབ་ཆེན་ཏི་ལི་པ་ངེ་གི་སྙིང་ལ་ཟེརཝ་ལས་ཏེ་ལག་པའི་གི་སེན་མོ་རྐང་པའི་གི་སེན་མོ་ཨ་ནི་བཟུམ་ཆ་ཁྱབ་འདི་ཏེ་ཡི་དམ་རྡོ་རྗེ་འཇིགས་བྱེད་ཨིན་ཟེར་གསུངས་མས། བ་སྤུ་དུས་གསུམ་སངས་རྒྱས་ཀྱི། སྐུ་གསུང་ཐུགས་དང་དབྱེར་མེད་དོ་ཟེརཝ་ལས་ད་གྲུབ་ཆེན་ཏི་ལི་པ་ངེ་གི་ད་སྐུ་གཟུགས་ཀྱི་བ་སྤུ་ཆ་ཁྱབ་ག་ར་ཏེ་དུས་གསུམ་སངས་རྒྱས་ད་འདས་པའི་སངས་རྒྱས་མ་འོངས་པའི་སངས་རྒྱས་ད་ལྟའི་སངས་རྒྱས་ག་ར་གི་སྐུ་གསུང་ཐུགས་དང་དབྱེ་བ་མེད་པ་ཨིན་ཟེར་ད་ཨ་ནི་སྦེ་གསུངས་གནང་ནུག། ཨ་ནི་འབདཝ་ད་གྲུབ་ཆེན་ཏི་ལི་པ་འདི་ད་ཡི་དམ་བདེ་མཆོག་མ་ཧཱ་མ་ཡ་དེ་ལས་གསང་བ་འདུས་པ་ཟེར་མི་འདི་ཚུ་ག་ར་ཏེ་གྲུབ་ཆེན་ཏི་ལི་པའི་གི་ད་སྤྲུལ་པ་ཨིན་པས། དེ་ལས་དེ་བཟུམ་སྦེ་ད་འདས་པའི་སངས་རྒྱས་མ་འོངས་པའི་སངས་རྒྱས་ད་ལྟའི་སངས་རྒྱས་དུས་གསུམ་གྱི་སངས་རྒྱས་ག་ར་ཏེ་གྲུབ་ཆེན་ཏི་ལི་པའི་གི་ཏེ་སྤྲུལ་པ་བཟུམ་ཅིག་ཨིན་པས། ད་ཡི་དམ་སངས་རྒྱས་ག་ར་གི་སྤྱི་གཟུགས་འདི་ད་གྲུབ་ཆེན་ཏི་ལི་པ་ཁོ་ཨིན་ཟེར་ཏེ་ཁོ་ར་གིས་ཨ་ནི་སྦེ་གསུངས་གནང་ནུག་ཨིན་པས། ད་ཨ་ནི་འབདཝ་ད་ལུ་གྲུབ་ཆེན་ཏི་ལི་པའི་གི་རྣམ་ཐར་འདི་ནང་ལུ་གདུལ་བྱ་དམན་པ་དང་མཐུན་པ་སྦེ་བསྟན་ཏེ་སྦེ་ལམ་སྦྱང་ཚུལ་ཅིག། གདུལ་བྱ་བར་མ་དང་མཐུན་པ་སྦེ་བསྟན་ཏེ་སྦེ་སྤྲུལ་པའི་སྐུ་ཨིནམ་བསྟན་ཚུལ་ཅིག། གདུལ་བྱ་མཆོག་དང་མཐུན་པ་སྦེ་རྫོགས་པའི་སངས་རྒྱས་རང་ཨིནམ་བསྟན་ཚུལ་ཅིག་ཁག་གསུམ་ཡོདཔ་ཨིན་པས། ཏེ་ད་གདུལ་བྱ་དམན་པ་སྦེ་མཐུན་པ་བསྟན་ཏེ་སྦེ་ལམ་སྦྱང་ཚུལ་འདི་ཨིན་པ་ཅིན་ཏེ་ད་བཀའ་བབས་ཀྱི་བླ་མ་ད་འདི་ཚུ་བསྟེན་ཏེ་སྦེ་ཏེ་ང་བཅས་ར་བཟུམ་སྦེ་ཏེ་དང་པ་མར་ལས་སྦེ་ཏེ་ལམ་སྦྱང་བའི་གི་ཚུལ་མཛད། དེ་ལས་ད་ཀླུ་སྒྲུབ་ལོ་ལྭ་བ་པ་ལོ་ཙཱ་རི་ཡ་ལོ་མ་ཏི་སྐལ་བ་བཟང་མོ་ལོ་ཟེར་མི་གི་བླམ་ཏེ་བཀའ་བབས་བཞིའི་བླམ་འདི་ཚུ་བསྟེན། འདི་ཚུ་ལས་གདམས་ངག་འདི་ཚུ་ཞུ། གདམས་ངག་འདི་ཚུ་སྒོམ་སྦེ་ཏེ་གྲུབ་པ་ཐོབ་པའི་གི་ཚུལ་བསྟན་གནང་ནུག་མས། གདུལ་བྱ་བར་མ་དང་བསྟུན་ཏེ་སྦེ་སྤྲུལ་པའི་སྐུ་རུ་བསྟན་ཚུལ་དང་གདུལ་བྱ་མཆོག་དང་མཐུན་པ་རྫོགས་པའི་སངས་རྒྱས་ཨིནམ་བསྟན་ཚུལ་ཨིན་པ་ཅིན་ཏེ་དེ་བཟུམ་སྦེ་གི་ལམ་སྦྱང་བའི་གི་ཚུལ་མ་བསྟན་པར་ཏེ་ཕྲང་ཕྲང་ར་ཏེ་ད་རྗེ་བཙུན་རྡོ་རྗེ་རྣལ་འབྱོར་མ་ཏེ་འདི་ཚུ་གི་རྗེས་སུ་བཟུང་སྟེ་སྦེ་ཏེ་འདི་ཚུ་ལས་ད་ཨོ་རྒྱན་གྱི་ཡུལ་དང་འདི་ཚུ་ནང་ལུ་བྱོན། འདི་ཚུ་གི་རྗེས་སུ་བཟུང་། འདི་ཚུ་ལས་ཏེ་སྙན་བརྒྱུད་ཀྱི་ཟབ་ཆོས་ཏེ་སྙན་བརྒྱུད་ཡིད་བཞིན་ནོར་བུ་རྣམ་གསུམ་ལ་སོགས་པ་འདི་ཚུ་ཞུ་སྟེ་སྦེ་ཏེ་རྒྱ་གར་ནང་ལུ་བྱོན། རྒྱ་གར་ནང་ལུ་ཏེ་སྤེལ་གནང་སྦེ་ཏེ་མཛད་མཛདཔ་ཨིན་པས། ཏེ་གྲུབ་ཆེན་ཏི་ལི་པ་ཁོ་ར་གིས་ང་ལ་མི་ཡི་བླ་མ་མེད། ང་ཡི་བླ་མ་ཐམས་ཅད་མཁྱེན་ཟེར། ང་ལུ་མི་ཡི་བླ་མ་མེད། ངེ་གི་བླ་མ་འདི་སངས་རྒྱས་ཁོ་ར་ཨིན་ཟེར་གསུངས་དོ་བཟུམ་སྦེ་ཏེ་ཨིན་པས། ད་ཨ་ནི་འབདཝ་ད་ལུ་གྲུབ་ཆེན་ཏི་ལི་པའི་གི་རྣམ་ཐར་འདི་ལུ་ཁག་མ་འདྲཝ་རིམ་པ་མ་འདྲཝ་གསུམ་འདུག་ཟེར་ཞུ། ད་ཨ་ནི་ཅིག་གིས་ད་གྲུབ་ཆེན་ཏི་ལི་པའི་གི་རྣམ་ཐར་མདོར་བསྡུས་ཅིག་ཏེ་ཞུ་ཚརཝ་ཨིན་ལགས། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག།